ཨ་ནཱ་ལས་དེ་ལས་ཏེ་ཁོ་ཡང་ཏེ་ཨ་ཁུ་གི་བཀའ་མ་ཆོག་པར་ཏེ་ད་འབྲལ་མི་ཕོད་བཞིན་དུ་ཏེ་ཨ་ཁུ་ལྷ་བླ་མ་བྱང་ཆུབ་འོད་འདི་བྱང་ཆུབ་སེམས་དཔའ་ཨིན་མས་ལགས། དེ་ལས་ཏེ་རོགས་ཀྱི་ཏེ་གར་ལོག་གི་འོག་ཁང་ནང་ལུ་གཤགས་སོ་ནུག་པ། གར་ལོག་རྒྱལ་པོའི་གི་ཡར་ལུ་ཏེ་ཡར་ར་བཞག། ཏེ་ཏེ་ཡར་ལས་མར་ལོག་གསེར་འདི་འབག་སྦེ་ཏེ་བོད་ལུ་འོང་། ཏེ་ཨ་ནཱ་ལས་ཏེ་བོད་ལས་ཏེ་མི་ང་ཡི་ཏེ་ལོ་ཙཱ་བ་ཤེས་མི་ཏེ་ཨ་ནི་འདི་ཚུ་ཆ་མཉམ་ར་ཏེ་ད་གཉིས་གསུམ་ཅིག་བསྡུ་སྒྲིག་འབདཝ་ད་ཨ་ནི་གི་འགོ་བདག་འདི་ཏེ་རྒྱ་བརྩོན་འགྲུས་སེང་གེ་ཟེར་མི་འདི་ང་བཅས་ར་ཏེ་གཙང་པ་རྒྱ་རས་ཀྱི་མགུ་ལས་མར་གྱི་ཏེ་གདུང་བརྒྱུད་མས་ལགས། ཁོ་གི་ཧེ་མ་ལས་ཀྱི་བསྟན་པ་ཕྱི་དར་གྱི་སྐབས་འདི་ལུ་ད་ཨ་ནི་རྒྱ་བརྩོན་འགྲུས་སེང་གེ་ཟེར་མི་འདི་གིས་ཏེ་འགོ་བདག་བཀལ། ཁོང་ནཱ་ལས་མར་ཏེ་རྒྱ་གར་ནང་ལུ་ཏེ་ཇོ་བོ་རྗེ་ཏེ་མར་གདན་འདྲེན་ཞུ་བར་བཏངམ་ད་ལུ་ཏེ་ནཱ་ལས་མར་གནམ་མེད་ས་མེད་ཀྱི་དཀའཝ་སྤྱད། ལ་ལུ་ཅིག་ལམ་ཁར་ཤི་ཡི་ལོ་རྒྱུས་འདུག། ཚད་པ་གིས་སྦེ། དང་ཕུ་ལ་ལུ་ཅིག་མང་ཤོས་ཅིག་ཨ་ནི་སྦེ་ཏེ་རྒྱ་གར་ནང་འགྱོཝ་ད་ཤི་མི་ལེ་ཤ་ཡོད་ལགས་ལོ་ཙཱ་བ། ད་ཨ་ནི་སྦེ་ཏེ་མར་ལུ་ཏེ་འགོ་བདག་འདི་རྒྱ་བརྩོན་འགྲུས་སེང་གེ་སྦེ་ཏེ་ཡར་ལས་མར་གསེར་འདི་ཚུ་འབག། ཏེ་མར་རྒྱ་གར་ནང་ཏེ་ཇག་པ་གི་སྦུག་ལས་མར་འགྱོ་དགོཔ་ལས་ཏེ་འབག་ནི་འདི་གསེར་སྦེ་གནམ་མེད་ས་མེད་ཀྱི་ཏེ་སྲོག་ལུ་ཉེན་ཁ་ཡོདཔ་མས། དེ་འདི་ཏེ་དང་ཕུ་གི་མིན་འདུག། ད་རེས་ནངས་པ་ཏེ་ད་རྒྱ་གར་ནང་འགྱོཝ་ད་ལུ་ལྷག་པར་དུ་ང་བཅས་ཀྱི་ཁྱིམ་ཚང་གི་ཏེ་ད་ནང་ན་ཁྱིམ་ཚང་འདི་ར་ཏེ་བི་ཧར་དང་བང་ག་ལི་མས་སྨོ་ལགས། རྒྱ་གར་གྱི་མི་ཨིན་ན་ལས་ཏེ་ཐབས་ཆག་གནམ་མེད་ས་མེད་ཀྱི་ཏེ་ད་དང་ཕུ་ཏེ་ད་རྒྱ་གར་གྱི་ཡུལ་དབུས་ཟེར་མི་འདི་བི་ཧར་གྱི་ཡུལ་ཁ་མས། ཏེ་བི་ཧར་གྱི་མི་འདི་ག་དེམ་ཅིག་འདུག་ག། ཏེ་ང་བཅས་ར་ག་གིས་བལྟཝ་ད་ཤེས་པས་སྨོ། ག་དེམ་ཅིག་བཀྲ་མ་ཤིསཔ་འདུག། ག་དེམ་ཅིག་ཏེ་ད་ཏི་རུ་དང་དེ་ཚུ་མཐོང་པ་ཅིན་མིའི་སྲོག་ཟེར་མི་འདི་ཏེ་ཁོང་གིས་ཏེ་རིན་ཐང་ག་ནི་ཡང་མེདཔ་སྦེ་བརྩིཝ་མས། ད་ཨ་ནི་བཟུམ་མའི་གི་སྦུག་ལས་མར་ཏེ་དཀའཝ་སྤྱད། ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཏེ་གདན་འདྲེན་ཞུ་བར་ཏེ་འགྱོ། ད་ཨ་ནི་གི་སྐབས་ལུ་རྒྱ་བརྩོན་འགྲུས་སེང་གེ་འདི་ཡར་བོད་ལས་མར་བོད་ལས་བྱོན་ཏེ་ཧེ་མ་ལས་མར་ལུ་ཏེ་ལོ་ཙཱ་བ་སྦྱང་སྟེ་གི་ནཱ་ལེནྡྲ་ལུ་ཡོདཔ་མས། ད་ཨ་ནི་སྦེ་ཨིན་ལགས། ཏེ་བོད་ལས་མར་ཡར་ལས་མར་ཏེ་གཞན་འདི་ཚུ་བཏང་འབདཝ་ད་ལུ་ཏེ་རྒྱ་བརྩོན་འགྲུས་སེང་གེ་འདི་ཏེ་ཁོང་ཡར་ལས་མར་བོད་ཨ་ནི་ཤུལ་ཤུལ་ལུ་འོང་མི་འདི་ཚུ་མར་ཇོ་བོ་རྗེ་གདན་འདྲེན་ཞུ་བར་འོང་མི་འདི་ཚུ་དེ་ལས་མར་འོང་འབད་ཞིནམ་ལས་ཨ་ནཱ་ལུ་རྒྱ་བརྩོན་འགྲུས་སེང་གེ་གིས་སྦེ་ཏེ་འགོ་འདྲེན་འཐབ། ཏེ་ཁོ་གིས་སྦེ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལུ་གསོལཝ་བཏབ། ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་བྱོན་འོངམ་ལུ་དགུང་ལོ་70་ལྷག་སོ་ནུག་པ། ད་ཨ་ནེམ་ཅིག་ལས་ཏེ་ཨ་ནེམ་ཅིག་གིས་བོད་ལུ་བྱོན་མ་ཚུགས་པས། ད་ཨ་ནི་མར་རྒྱ་གར་ནང་ལུ་མར་ལས་ཡར་བྱོནམ་ད་ཡང་ཏེ་མར་གྱི་འདི་ཚུ་གིས་བཏང་མ་བཏུབ་པར་གནམ་མེད་ས་མེད་ལཱ་ཁག་རྐྱབ་པའི་གི་ལོ་རྒྱུས་ད་ཏེ་དེ་ཕར་སོ་སོ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་དེ་ནང་ལུ་ང་བཅས་ཀྱིས་ཏེ་ལོ་རྒྱུས་སླབ་དགོ་མི་ངོ་མ་འདི་ཏེ་ད་བསྟན་པ་སྔ་དར་དང་ཕྱི་དར་ཟེར། ད་ཨ་ནི་བསྟན་པ་ཕྱི་དར་གྱི་སྐབས་ལས་ཏེ་ད་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་བྱོན། ཏེ་བོད་ལུ་སངས་རྒྱས་ཀྱི་བསྟན་པ་དྲི་མ་མེད་པ་དག་ཐེར་མཛད་མི་འདི་ཁོ་ཨིན་པས། ད་ཨ་ནི་སྦེ་མཛད་དེ་བཙུགས་པའི་གི་སྐབས་ཀྱི་ཏེ་ད་ང་བཅས་ར་རྒྱ་བརྩོན་འགྲུས་སེང་གེ་ཟེར་ད་ཇོ་བོ་རྗེ་ཡར་བོད་ལུ་གདན་འདྲེན་ཞུ་མི་གི་ད་འགོ་འདྲེན་འཐབ་མི་གཙོ་བོ་འདི་ཁོ་ཨིན་ཟེར་མས་པ། ཨ་ནི་མས། ད་ཨ་ནི་ལས་མར་འབད་ཞིནམ་ལས་ཏེ་ད་ང་བཅས་ཀྱི་ཏེ་ད་ཨ་ནི་རྒྱ་འཇམ་དཔལ་གསང་བ་གི་གདུང་རབས་འདི་ལུ་དགོངས་ཏེ་གི་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཕར་སྐུ་ལ་མཁའ་འགྲོ་གི་ལུང་བསྟན། ད་ད་རེས་ནངས་པ་ཞིབ་འཚོལ་འབད་མི་ཚུ་གིས་ཨ་ནི་སྐུ་ལ་མཁའ་འགྲོ་གི་ལུང་བསྟན་ཟེར་མི་ནང་ལུ་དེ་མིན་ནུག་ཟེར་སླབ་མི་ཐོན་ཏེ་ལགས། ཏེ་ད་ང་བཅས་ར་གིས་མ་ཞིབ་འཚོལ་མ་འབད་བར་མི་ཤེས་པས་པ་ལགས། ནཱ་རོ་གི་སྤྲུལ་པ་ཏེ་ད་རྒྱ་གར་པཎ་ཆེན་ནཱ་རོ་གི་སྤྲུལ་པ་ཏེ་རྒྱ་ཡི་རིགས་སུ་ཏེ་བོད་ལུ་རྒྱ་ཡི་རིགས་སུ་གྲགས་པ་ལུ་བྱུང་ཟེར། ཏེ་ཨ་ནི་གི་སྐབས་སུ་ལུ་རྒྱ་གར་གྱི་གྲུབ་ཐོབ་དགུ་གིས་ཏེ་དེ་གི་གྲོགས་དང་འཕྲིན་ལས་འབད་དེ་གི་སྦེ་སོངམ་ད་ལུ་ཨ་ནི་ཏེ་གཙང་པ་རྒྱ་རས་ཀྱི་གཙང་པ་རྒྱ་རས་ཁོ་ར་ནཱ་རོ་གི་སྤྲུལ་པ་ཨིན། ཏེ་གཙང་པ་རྒྱ་རས་ཀྱི་རིགས་ལས་མར་སེང་གེ་མཚན་དགུ། སེང་གེ་མཚན་དགུ་འདི་ཏེ་རྒྱ་གར་གྱི་གྲུབ་ཐོབ་80་ཏེ་ད་གི་སྤྲུལ་པ་ཨིན་ཟེར། ཏེ་དེ་ལས་སྦེ་ང་བཅས་ར་རིགས་གསུམ་རྣམ་འཕྲུལ་ཟེར་མི་འདི་ཏེ་སྤྱན་རས་གཟིགས་འཇམ་དཔལ་དབྱངས་ཕྱག་ན་རྡོ་རྗེ་མས་སྨོ། ཨ་ནི་སྦེ་ཏེ་ང་བཅས་ར་གི་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ཏེ་དེ་སྦེ་སྤེལ་འོང་ཟེར། ད་ཨ་ནི་སྦེ་ལུང་བསྟན་དེ་སྦེ་ར་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱ་ཡི་གི་གདུང་རབས་ཏེ་ལེ་ཤ་ཅིག་ཡར་ལས་མར་ཏེ་ད་ང་བཅས་ར་གྱད་ལྷ་དགའ་ལས་འགོ་བཙུགས། དེ་བཟུམ་སྦེ་རྒྱ་འཇམ་དཔལ་གསང་བ་ལས་འགོ་བཙུགས། དེ་བཟུམ་སྦེ་ང་བཅས་ར་ཏེ་ས་བ་རཏྣ་མཚོ་ཡེ་ཤེས་སྙིང་པོ། དེ་ལས་ཕྱིས་སུ་ཏེ་ད་རྒྱ་བརྩོན་འགྲུས་སེང་གེ་ལས་མར་སྦེ་འབད་ཞིནམ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་དེ་གི་མཐའ་མ་ལུ་ཏེ་རྒྱ་བསོད་དར་ཟེར་མི་གི་གནམ་མེད་ས་མེད་ཀྱི་སྐྱེས་བུ་ཏེ་སྐད་གྲགས་ཅན་སྟོབས་ཅན་ཅིག་ཏེ་དེ་སྦེ་བྱོན་ནུག། ཨ་ནི་གི་སྲས་ཏེ་རྒྱ་ཟུར་པོ་ཚ་པེ་ཟེར་མི་ཅིག་བྱོན་ནུག། ད་ཨ་ནི་རྒྱ་ཟུར་པོ་ཚ་པེ་དང་ཡུམ་མ་བཟའ་དར་སྐྱིད་ཟེར་མི་འདི་ཏེ་དེ་སྲས་ཞུ་བ་སྨོ། ཨ་ནི་གི་སྲས་ལུ་ཏེ་ད་སྲས་སྐུ་མཆེད་བདུན་བྱོན་ཡི་ཟེར། སྐུ་མཆེད་བདུན་ཏེ་སྦོམ་ཤོས་སྦོམ་ཤོས་འདི་གི་མཚན་ལུ་སྐལ་ལྡན་ཟེར། དེ་གི་འོག་གི་འདི་ལུ་ལྷ་གཉན་ཟེར། དེ་གི་འོག་གི་འདི་ལུ་དེ་ལས་ལྷ་འབུམ་ཟེར། དེ་གི་འོག་གི་འདི་ལུ་མང་བཙན་ཟེར། དེ་ལས་ཇོ་ཚུལ་ཟེར། དེ་ལས་སྒོམ་དཔལ་ཟེར། དེ་ལས་ཆུང་ཆུང་ཤོས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མས་ལགས། བུ་སྤུན་ཆ་བདུན། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འཁྲུངས་ཐངས་འདི་ང་དེ་ཚེ་ཞུ་ཡི་སྨོ་ཤིག་ལགས། ད་ཏེ་ལོག་ཅི་ར་སླབ་སྡོད་པ་ཅིན་ཁུངས་མེད། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཆོས་རྗེ་གི་ཁོང་ཕོ་རྒནམ་དྲུག་འདུག་པ། ཏེ་དྲུག་གི་ནང་ལས་ཏེ་གསུམ་འདི་ཏེ་རབ་བྱུང་མས་སྨོ་ལགས། ཏེ་ག་ཅི་ལོ་སྐལ་ལྡན་ཇོ་ཚུལ་སྒོམ་དཔལ་ཟེར། ཏེ་མར་ཕོ་རྒནམ་ཆུང་བ་གསུམ་འདི་ཏེ་རུང་གཉེན་མ་ཆགས་པས། ཏེ་ད་རབ་ཏུ་བྱུང་སྟེ་གི་སྦེ་ཏེ་ད་ལ་ལུ་ཅིག་ཆོས་རྗེ་ཁོ་རའི་གི་ཏེ་ད་སློབ་མ་ཡང་ཨིན་ལགས། ཏེ་ཨ་ནི་སྦེ་ཇོ་ཡེ་ཟེར་ལུང་ཇོ་ཡེ་ལོ་ཟེར་མི་འདི་ཚུ་ཏེ་ཁོ་རའི་གི་སློབ་མ་ལམ་ཏེ་ད་ཁོ་རའི་གི་སྤུན་ཆ་ཨིན་མས་པ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ ཕོ་རྒནམ་དྲུག་གི་ནང་ལས་ཏེ་གསུམ་གྱིས་གཉེན་མ་རྐྱབ་པས། དེ་ལས་ཨ་ནི་ཕོ་རྒནམ་ཆེ་བ་ཏེ་ད་ཆེ་བའི་གི་གདུང་རབས་ལས་མར་སྦེ་ཏེ་རིམ་པ་བཞིན་དུ་སྦེ་འབདཝ་ད་ལུ་ཏེ་སྦོམ་ཤོས་འདི་ལྷ་ཉིམ་འོང་། དེ་གི་འོག་ལས་ལྷ་འབུམ། དེ་ལས་ག་ཅི་ལོ་སྦོམ་ཤོས་འདི་སྐལ་ལྡན། དེ་ལས་ལྷ་གཉན། དེ་ལས་ལྷ་འབུམ། ད་འཇིག་རྟེན་གྱི་ཆོས་མཛད་མི་འདི་ཁོང་གསུམ་ཨིན། ད་ཨ་ནི་གི་འོག་ལས་མང་བཙན་ཇོ་ཚུལ་སྒོམ་པ་ཟེར་མི་འདི་ཚུ་ཏེ་ང་བཅས་ར་རུང་ག་ཅི་ལོ་རབ་ཏུ་བྱུང་སྟེ་གི་སྦེ་ཆོས་རྗེ་ཁོ་ར་བཟུམ་སྦེ་ར་ད་ཨ་ནི་སྦེ་ཏེ་མཛད་ནི་འདི་གིས་ཏེ་ད་དེ་ཚུ་ལས་ཏེ་གདུང་རབས་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཕོ་རྒནམ་གསུམ་ཡོདཔ་ད་ལུ་ད་ཨ་ནི་ཕོ་རྒནམ་གསུམ་དང་པ་ཏེ་ཆོས་རྗེ་གི་ཕོ་རྒནམ་སྐལ་ལྡན་གྱི་འོག་ལས་ཀྱི་ལྷ་གཉན་ཟེར་མི་འདི་ལགས། ལྷ་གཉན་ཟེར་མི་འདི་གི་ཏེ་ད་གི་སྲས་ལུ་ཏེ་ང་བཅས་ར་སངས་རྒྱས་དབོན་ཆེན་རས་པ་ལགས། སངས་རྒྱས་དབོན་རས་ཟེར་ཞུ་ཡི། ཏེ་དབོན་རས་དར་མ་སེང་གེ་ཟེར་ཞུ་ཡི། ཏེ་ད་ཨ་ནི་ཁོ་ཏེ་ད་འཁྲུངས་ནུག་ཟེར་ཞུ་ནི། ད་ཨ་ནི་དབོན་རས་དར་མ་སེང་གེ་ཏེ་འཁྲུངས། དེ་ལས་ཏེ་ཨ་ནི་ལས་སྦེ་ཏེ་ད་ཨ་ནི་ལོག་ཤུལ་ཤུལ་ཏེ་ཁོ་ར་གི་དབོན་རས་དར་མ་སེང་གེ་འདི་ཁོ་ར་གིས་ཏེ་ཆོས་རྗེ་གི་ཞབས་ས་ལུ་ཆོས་ལུ་བྱོན་བྱོན་བྱོནམ་མས། ད་ཨ་ནི་བྱོནམ་ད་ལུ་ཏེ་དེ་ཚེ་ཉིནམ་ཅིག་འབདཝ་ད་ལུ་ཏེ་ཡར་ཆོས་རྗེ་གིས་ཏེ་ད་རིས་ཆོས་སྐྱོང་དགུ་ཡི་གི་མི་ཅིག་ཐོན་འོང་། ཏེ་ཁྱེད་ཀྱིས་གྲ་སྒྲིག་ལེགས་ཤོམ་སྦེ་འབད་ཟེར་ཏེ་སློབ་མ་འདི་ཚུ་ལུ་བཀའ་གནངམ་ད་ལུ་ཏེ་ལོག་ཤུལ་ཤུལ་སངས་རྒྱས་དབོན་ཆེན་རས་པ་བྱོན་དེས་ཟེར་མས། ད་ཨ་ནཱ་ལས་སྦེ་ཏེ་དབོན་རས་རབ་ཏུ་ཡང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འཁོར་བ་ལས་བྱུང་། ཏེ་ད་བརྒྱུད་པའི་གི་གསོལ་ཁ་ཟིན་པ་དགོངས་ཏེ་གི་སྦེ་ཏེ་ད་ང་བཅས་ར་གདམས་ངག་དང་ཏེ་ད་ཐམས་ཅད་བུམ་པ་གང་བྱོའི་གི་ཚུལ་གྱིས་གནང་། དབོན་རས་དར་མ་སེང་གེ་འདི་སེང་གེ་མཚན་དགུ་ཡི་གི་ནང་ལས་ཏེ་དང་པ་འདི་ཁོང་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་དགུང་གྲངས་61གི་བར་ལུ་ཏེ་ད་ཡར་ར་ལུང་གི་གདན་ས་ཏེ་ཆོས་རྗེ་གི་ཤུལ་ཤུལ་ར་གཙང་པ་རྒྱ་རས་ཀྱི་ཤུལ་ཤུལ་ར་ང་བཅས་ར་གདན་རབས་ནོར་བུའི་གི་ཕྲེང་བ་ཟེར་སླབ་ཨིན། གདན་རབས་གསེར་གྱི་ཕྲེང་བ་ཟེར་སླབ་ཨིན། ཅོག་ར་འཐད། ད་ཨ་ནི་གདན་ས་བརྒྱུད་པ་ཟེར་ང་གིས་ཞུ་ཡི་པ་སྨོ་ལགས། ང་བཅས་ཀྱི་ཨ་ནི་གདན་ས་བརྒྱུད་པ་འདི་ད་ཨ་ནི་སངས་རྒྱས་དབོན་རས་ཀྱི་སྦེ་ལས་མར་སྦེ་འོང་མི། ཏེ་ད་སངས་རྒྱས་དབོན་རས་ཏེ་ཡར་བཞུགས་པའི་གི་སྐབས་དེ་ལུ་ཏེ་ཨ་ནཱ་ལས་ཆོས་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་སངས་རྒྱས་དབོན་རས་ཀྱི་སློབ་མ་ཨིན། ཏེ་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལུང་བསྟན་ཏེ་གི་སྦེ་ཏེ་ད་ཁམས་སྤྲུལ་ལས་ཅན་ཅིག་ཁྱོད་ཀྱི་གདོང་ཁ་ལུ་ཐོན་འོང་། ཏེ་ཚེ་ད་རེས་ལུ་ཏེ་ཁོ་དང་ང་ཕྱད་པའི་གི་སྐལ་བ་མེད་ཟེར། ཏེ་ཚེ་ཕྱི་མ་ཏེ་ད་ཁོ་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། ཏེ་ཕྱི་མ་ང་ཡང་མར་ལུ་ཐོན་འོང་། ང་བཅས་གཉིས་མར་ལུ་ཕྱད་གེ་ཟེར་ཨིན་མས། མ་འོངས་པ་ནང་ལུ་ཏེ་དབུས་གཙང་གི་ཞིང་འདི་ནང་ལུ་སངས་རྒྱས་ཀྱི་བསྟན་པ་རྣལ་མ་མི་འབྱུང་ཟེར། སངས་རྒྱས་ཀྱི་བསྟན་པ་རྣལ་མ་འདི་ཏེ་ང་བཅས་ར་ནཱ་ཏེ་ལྷོ་རོང་ལུ་འབྱུང་ཟེར་ཨ་ནི་གི་སྐབས་ལས་ར་ལུང་བསྟན་འདུག་ལགས། ཨ་ནི་སྐབས་ལས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཕྱི་ཐག་གཟིགས་པའི་གི་ཚུལ་སྦེ་ཁོ་ར་ཏེ་ལོག་ཤུལ་ཤུལ་དུས་རབས་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་རུ་བཞེངས་ཏེ་གི་སྦེ་ཏེ་ང་བཅས་ཀྱི་ནཱ་ལྷོ་རོང་མུན་པའི་གི་གླིང་འདི་ནང་ལུ་བྱོན། ཆོས་སྲིད་ཀྱི་བསྟན་པ་བཙུགས་ནི་གི་ལུང་བསྟན་དུས་རབས་ཏེ་ད་12པའི་ནང་ལས་གནང་ད་ནུག་ཟེར་ཞུ་ནི། ད་ཨ་ནི་སྦེ་འབད་སྦེ་ད་དབོན་རས་ཀྱི་ཏེ་སློབ་མ་ཏེ་ད་ང་བཅས་ར་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་ཁོ་ཏེ་ཡར་ལས་མར་ཏེ་ད་སངས་རྒྱས་དབོན་ཆེན་རས་པ་གིས་ཏེ་ད་དབོན་རས་དར་མ་སེང་གེ་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་ལྟར་དུ་སྦེ་ར་ཏེ་ང་བཅས་ཀྱི་ལྷོ་རྒྱལ་ཁབ་འདི་ནང་ལུ་བཏང་། ནཱ་ལས་མཁའ་འགྲོ་བསོད་ནམས་དཔལ་སྒྲོན་ཁབ་ཏུ་བཞེས། མཁའ་འགྲོ་བསོད་ནམས་དཔལ་སྒྲོན་ལས་ཏེ་ང་བཅས་ར་སྲས་བཞི་འཁྲུངསམ་ད་ལུ་ཏེ་ད་གསང་བདག་གར་སྟོན། སྲས་ཉི་མ། སྲས་དབང་ཕྱུག། ཏེ་ག་ཅི་ན་ཁོ་སྲས་བཞི་ཡོདཔ་སྨོ་ག་ལ་གུ་རུ། ཏེ་ད་སྲས་ཉི་མ་ལས་ནཱ་ལྕང་སྒང་ཁ་གི་ཆོས་རྗེ། དེ་བཟུམ་སྦེ་གསང་བདག་གར་སྟོན་ལས་ཕར་ཏེ་ཤར་འོ་ཅི་ཞལ་ངོ་། དེ་བཟུམ་སྦེ་སྲས་དབང་ཕྱུག་ལས་ཕར་དགོན་བླ་མ་ཏེ་དགོན་ག་ཅི་ལོ་ག་ཅི་དགོན་ག་ཅི་ན་ཅིག་གི་བསམ་ཚུལ་སླབ་མས་པ་ལགས། དེ་ལས་སྲས་ག་ཨིན་ན་ཅིག་ལས་ཕར་རིམ་པ་བཞིན་དུ་སྦེ་ཏེ་ཡར་བདེ་ཆེན་ཕུག་གི་གདན་ས་བཏབ་མི་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཞིནམ་ལས་ཏེ་དམ་སྤྲུལ་བློ་ལྡན་རྒྱལ་པོ། དམ་སྤྲུལ་བློ་ལྡན་རྒྱལ་པོ་གི་སྲས་ག་ཅི་ལོ་ཕ་དྲུང་དྲུང་སྐུ་མཆེད་གཉིས། ཏེ་ཕ་དྲུང་དྲུང་སྐུ་མཆེད་གཉིས་སྦེ་འབད་ཞིནམ་ལས་དེ་ལས་སྦེ་ཡར་སྤ་རོ་གི་ཁ་ཐུག་ལུ་ཏེ་སྤ་རོ་ཧཱུྃ་རལ་གྱི་བླ་མའི་གི་བརྒྱུད་པ་འདི་ཚུ་ཨ་ནི་སྦེ་ཆད་དེ་གི་སྦེ་ཏེ་འབྲུག་པ་བཀའ་བརྒྱུད་ཀྱི་བསྟན་པ་ད་ཨ་ནི་གི་སྐབས་ལུ་ང་བཅས་ར་སངས་རྒྱས་དབོན་ཆེན་རས་པ་འདི་རས་པའི་གི་སློབ་མ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཨིན། ཏེ་ཁོ་ཡང་གདན་ས་བརྒྱུད་པ་ར་གི་ཨིན་པས། ཏེ་ནཱ་ལས་སྦེ་ཁོ་གིས་ནཱ་ལྷོ་ལུ་ཏེ་དང་པ་ར་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་དཔལ་ཕོ་ཨིནམ་ལས་བརྟེན་ཏེ་བསྟན་པའི་གི་གཞི་མ་འདི་ཁོ་བཙུགས་བཙུགསཔ་འབད་ནི་འདི་ལྷོ་འབྲུག་ཟེར་མིང་དེ་སྦེ་བཏགས་བཞགཔ་མ་གཏོགས་ཅིག་པོ་མ་པ་གདན་ས་བརྒྱུད་པ་འདི་ར་ཨིན་ཟེར། ཏེ་རྒྱུ་མཚན་ངོ་བོ་འདི་གཙོ་བོ་འདི་ཨ་ནི་ཞུ་དགོ་པས་ལགས། ད་ཨ་ནི་སྦེ་ཏེ་གཙང་པ་རྒྱ་རས་ཀྱི་ཏེ་ད་ཕོ་རྒནམ་གཅེན་ལྷ་གཉན་གྱི་ཏེ་སྲས་དེ་ལས་ཏེ་ང་བཅས་ར་དབོན་རས་དར་མ་སེང་གེ། དེ་ལས་དེ་གི་ཤུལ་ཤུལ་ལུ་ཆོས་རྗེ་གཞོན་ནུ་སེང་གེ་ཟེར་མི་འདི་སེང་གེ་གཉིས་པ་འདི་སེང་གེ་མཚན་དགུ་ལས་གཞོན་ནུ་སེང་གེ་འདི་ཏེ་སངས་རྒྱས་དབོན་རས་ཁོང་གི་སྤུན་ཆ་གཉིས་འདུག་པ་ལགས། ཏེ་སངས་རྒྱས་དབོན་རས་དང་དེ་ལས་སངས་རྒྱས་དབོན་རས་ཀྱི་ཕོ་རྒནམ་ལྷ་བཙན་ཟེར་མི་ཅིག་འཁྲུངས་ནུག་པ། ད་ཨ་ནི་ལྷ་བཙན་གྱི་སྲས་ལུ་འཁྲུངས་འཁྲུངསམ་ཨིན་པས་ལགས་གཞོན་ནུ་སེང་གེ་འདི། དེ་ལས་གཞོན་ནུ་སེང་གེ་གི་གདན་རབས་ད་ར་ལུང་གི་གདན་རབས་ ད་གཙང་པ་རྒྱ་རས་ལས་འབད་བརྩི་བ་ཅིན་གདན་རབས་གསུམ་པ་འདི་ཨིན་མས། ཏེ་དགུང་གྲངས་67གྱི་བར་དུ་ལུ་ཏེ་ར་ལུང་གི་གདན་ས་བཟུང་སྟེ་གི་བཞུགས་ནུག་ཟེར་ཞུ་ནི། ད་དེ་ལས་དེ་གི་ཤུལ་ཤུལ་སེང་གེ་མཚན་གསུམ་པ་འདི་ཏེ་ཆོས་རྗེ་ཉི་མ་སེང་གེ་ཟེར་མི་འདི་ཨིན་ལགས། ཆོས་རྗེ་ཉི་མ་སེང་གེ་འདི་ཏེ་ད་གཞོན་ནུ་སེང་གེ་གི་ནུ་གཅུང་ཏེ་སློབ་དཔོན་རིན་ཆེན་དཔལ་ཟེར་མི་འདི་གི་སྲས་ལུ་འཁྲུངས། ཏེ་ད་དགུང་གྲངས་ཏེ་དགུང་ལོ་རིམ་པས་བཞུགས་ནུག། དུས་ཚོད་ཏེ་77གྱི་བར་དུ་ལུ་ཏེ་བཞུགས་ཏེ་གི་སྦེ་ཏེ་ད་ཡར་ར་ལུང་གི་གདན་ས་དེ་སྦེ་འཛིན་ཏེ་བཞུགས་ནུག་ཟེར་ཞུ་ནི། གསུམ་ཡར་སོ་ཡི་སྨོ་ཤིག་ལགས། ཏེ་བཞི་པ་འདི་ཏེ་ད་ང་བཅས་ར་ཆོས་རྗེ་གཞོན་ནུ་སེང་གེ་གི་ཕོ་རྒནམ་ལྷ་གཉན་ཟེར་མི་འདི་གི་ཏེ་གདུང་ལས་མར་འཁྲུངས་འཁྲུངསམ་ཨིན་པས། ད་ཨ་ནི་གི་དེ་ལས་མར་འཁྲུངས་ཏེ་གི་སྦེ་དེ་ལས་ག་ཅི་ལོ། ད་ཨ་ནི་ཡན་ཆད་ད་ལྟོ་ང་གིས་ད་ཨ་ཙི་ཙི་གོང་འཛོལ་དོ་སྨ་རེ། ད་ཨ་ནི་ཡན་ཆད་ང་བཅས་ར་དབོན་རས་དར་མ་སེང་གེ་དེ་ལས་གཞོན་ནུ་སེང་གེ་ཉི་མ་སེང་གེ་ཨ་ནི་གསུམ་འདི་ཡན་ཆད་ང་བཅས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཕོ་རྒནམ་དེ་ལས་ང་བཅས་ར་ལྷ་གཉན་ཟེར་མི་འདི་གི་ཏེ་གདུང་ལས་མར་ཏེ་ཆད་ཆདཔ་ཡོདཔ་སྨོ་ཤིག་ལགས། ད་དེ་ལས་ལྷ་འབུམ་གྱི་ཏེ་གདུང་ལས་མར་ཏེ་ག་བྱུང་ནུག་གོ་ཟེར་བ་ཅིན་ཏེ་ད་ཆོས་རྗེ་གི་གཅེན་ལྷ་འབུམ་ལུ་སྲས་བཞི་ཡོད་ཟེར་མས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཕོ་རྒནམ་ལྷ་འབུམ་ལུ་སྲས་བཞི། སྲས་བཞི་འཁྲུངས་མི་གི་ཏེ་ཆུང་ཆུང་ཤོས་འདི་ཏེ་ད་སྐྱོང་མགོ་ཟེར་མི་འདི་མས། ད་ཨ་ནི་སྐྱོང་མགོ་གི་སྲས་ཏེ་སློབ་དཔོན་དབོན་སྟག་ཟེར་མི་འདི་འཁྲུངས་ནུག་ཟེར་མས། སློབ་དཔོན་དབོན་སྟག་ལས་སྦེ་ཏེ་ད་སེང་གེ་མཚན་བཞི་པ་ཏེ་ད་སེང་གེ་ཤེས་རབ་ཟེར་མི་འདི་འཁྲུངས་ནུག་ལགས། དེ་ལས་སེང་གེ་ཤེས་རབ་དང་ཏེ་ཁོ་གི་ནུ་གཅུང་ཏེ་ད་སེང་གེ་མཚན་ལྔ་པ་ཏེ་སེང་གེ་རིན་ཆེན་ཟེར་མི་འདི་ཁོང་གཉིས་འཁྲུངས་ཅི་ཟེར་མས། ད་དེ་ལས་ཕོ་རྒནམ་ཏེ་ད་སེང་གེ་ཤེས་རབ་འདི་ཏེ་ང་བཅས་ར་གྲུབ་ཐོབ་ཨོ་རྒྱན་པ་གིས་གདན་འདྲེན་ཞུ་སྟེ་གི་སྦེ་ཕར་ཏེ་རྒོད་ཚང་གི་གདན་ས་བག་གྲོ་རྡོར་གླིང་ཟེར་མི་འདི་ནང་ལུ་ཏེ་ད་ཚོགས་པ་བསྐྱངས་ཏེ་བཞུགས་ནི་འདི་གིས་ཁོ་གི་མིང་ལུ་ཏེ་ཆོས་རྗེ་རྡོར་གླིང་པ་ཟེར་ཏེ་དེ་སྦེ་ཏེ་གྲགས་ནུག། ཏེ་དགུང་གྲངས་41གི་བཞུགས་མ་ཚུགས་པས། དེ་ལས་ཁོ་ཆོས་རྗེ་ཤེས་རབ་སེང་གེ་གི་ནུ་གཅུང་ཏེ་གཅུང་སེང་གེ་རིན་ཆེན་ཟེར་མི་འདི་ཨིན་མས་ལགས། ཏེ་དྲུག་པ་ཡར་སོ་ཡི་སྨོ་ད། ད་ཨ་ནི་འབདཝ་ད་ལུ་སེང་གེ་རིན་ཆེན་འདི་དེ་ལས་ག་ཅི་ལོ་ཡར་སྤོས་སྐྱ་ལུ་གདན་ས་ཏེ་ད་མཚན་འདི་སྤོས་སྐྱ་པ་ཟེར་ཞུ་མི་འདི་ཨ་ནི་མས་པ། སྤོས་སྐྱ་གི་གདན་ས་བཏབ་སྟེ་གི་སྦེ་ཏེ་ཁོ་གི་མཚན་ལུ་སྤོས་སྐྱ་པ་ཟེར་ཞུ་ཡི་ཟེར། ད་དགུང་ལོ་འབད་བ་ཅིན་56ལུ་ཏེ་དགོངས་པ་རྫོགས་སོ་ནུག། ད་དེ་ལས་དེའི་ཤུལ་ཤུལ་ཆོས་རྗེ་སེང་གེ་རྒྱལ་པོ་ཟེར་མི་འདི་མས་ལགས། སེང་གེ་རྒྱལ་པོ་ཟེར་མི་འདི་ཆོས་རྗེ་སྤོས་སྐྱ་པའི་གི་སྐབས་ལས་དེ་ལས་ཏེ་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་གདུང་འཛིན་མི་གཞན་མེད་པ། དེ་ལས་ཏེ་ང་བཅས་ར་སྤོས་སྐྱ་པ་འདི་ཏེ་གསང་ཡུམ་བཞེས་དགོཔ་ཐོན་སོ་ནུག་པ། གཞི་ནི་ཧེ་མ་རབ་བྱུང་ཨིན་མས་ལགས། ད་ཨ་ནི་སྦེ་གསང་ཡུམ་བཞེས་ཏེ་གི་སྦེ་ད་ཨ་ནི་གི་སྲས་ལུ་འཁྲུངས་འཁྲུངསམ་ཨིན་པས། ད་ཆོས་རྗེ་སེང་གེ་རྒྱལ་པོ་འདི། ད་དེ་ལས་ཁོ་ཡང་དགུང་ལོ་38ལས་ཏེ་གཤགས་སོ་ནུག། ད་སེང་གེ་རྒྱལ་པོ་འདི་བདུན་པ་ཨིན་མས་སྨོ། ད་བརྒྱད་པ་འདི་ཏེ་འཇམ་དབྱངས་ཀུན་དགའ་སེང་གེ་ལགས། ད་ཨ་ནི་ཆོས་རྗེ་སེང་གེ་རྒྱལ་པོ་གི་སྲས་ལུ་ཏེ་འཁྲུངས་འཁྲུངསམ་ཨིན་པས། ད་ཨ་ནི་འཇམ་དབྱངས་ཀུན་དགའ་སེང་གེ་འབདཝ་ལས་ཧ་ལམ་ཏེ་ཡུལ་གྱི་དུས་རབས་14པ་ས་སུ་ཅིག་གུ་ལུ་ཕོགཔ་ཨིན་ལགས། ད་ཨ་ནི་གིས་ཏེ་ང་བཅས་ནཱ་ལྷོ་རོང་ལུ་ཡང་བྱོན། ཏེ་ད་འགྲོ་དོན་མཛད་ཡར་གནས་གཞི་ཏེ་འབྲུག་སྨན་རྩིས་ཕུག་ཟེར་མི་ནང་ལུ་བཞུགས་ཏེ་གི་སྦེ་ཏེ་ད་ཕྱག་རྒྱ་ཆེན་པོ་གི་སྒྲུབ་པ་ནཱ་རོ་ཆོས་དྲུག་གི་ད་བསྲེ་འཕོ་གི་ཉམས་ལེན་ལྷག་པར་དུ་ཏེ་ཡི་དམ་དཔལ་འཁོར་ལོ་བདེ་མཆོག་གི་བསྙེན་པ་འདི་ཚུ་གནང་། ཏེ་ཡི་དམ་འཁོར་ལོ་སྡོམ་པ་དང་ཞལ་གཟིགས་ཟེར་ད་ད་ལྟོ་གནས་གཞི་སྟང་འབྲུག་སྨན་རྩིས་ཕུག་ཟེར་བྱིན་རླབས་ཆེ་དྲགས་སྦེ་བརྩི་དགོ་མི་འདི་ཏེ་འཇམ་དབྱངས་ཀུན་དགའ་སེང་གེ་གིས་ཏེ་སྒྲུབ་པ་གནང་སའི་གི་ཏེ་སྒྲུབ་གནས་ཨིན་པས། ད་ཨ་ནཱ་ལུ་བཞུགས་བཞུགས་པ་ར་ཏེ་དེ་ཁར་ནཱ་ང་བཅས་ར་རྟོགས་ལྡན་ཕ་ཇོ་གི་གདུང་བརྒྱུད་ཏེ་ད་དམ་སྤྲུལ་བློ་ལྡན་རྒྱལ་པོ་ཟེར་མི་འདི་གིས་ཡར་བདེ་ཆེན་ཕུག་གི་ལྟག་ལུ་ད་རེས་ནངས་པ་སྒྲུབ་སྡེ་ཡོདཔ་སྨོ་ལགས། ད་ཨ་ནཱ་ལུ་སྒྲུབ་པའི་གི་སྡེ་དར་ཞིང་རྒྱས་ཏེ་ཏེ་ཡོད་དེ་ཨ་ནཱ་ལུ་ཏེ་ད་ང་བཅས་ར་གི་དཔལ་ལྡན་འབྲུག་པའི་གི་ཡ་བླ་མ་གི་གདམས་ངག་སྡོང་པོ་གསུམ་འདི་གི་འདི་ཚུ་ཞུ་ནི་སྦེ་ཏེ་ད་འཇམ་དབྱངས་ཀུན་དགའ་སེང་གེ་ཡང་ད་གླིང་བཞི་སྟང་འབྲུག་སྨན་རྩིས་ཕུག་ལུ་ཏེ་བཞུགས་ནི་ཚུ་ཏེ་གོ་སྟེ་གི་སྦེ་ཏེ་ཡར་ལས་ཏེ་དམ་སྤྲུལ་བློ་ལྡན་རྒྱལ་པོ་གིས་སྦེ་གདན་འདྲེན་ཞུ་ཞུཝ་ཨིན་མས་ལགས། ཏེ་དམ་སྤྲུལ་བློ་ལྡན་རྒྱལ་པོ་གིས་སྦེ་ཏེ་འཇམ་དབྱངས་ཀུན་དགའ་སེང་གེ་ཏེ་ཁོ་ནཱ་སྒྲུབ་སྡེ་ནང་ལུ་ང་བཅས་ར་དཔལ་ལྡན་འབྲུག་པའི་གི་ཟབ་ཆོས་འདི་ཚུ་སྤེལ་ནི་སྦེ་ཏེ་ཡར་ལས་མར་གདན་འདྲེན་ཞུ། ཏེ་གདན་འདྲེན་ཞུ་བཞིན་དུ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ང་བཅས་ར་འཇམ་དབྱངས་ཀུན་དགའ་སེང་གེ་ཡར་ལས་མར་ནཱ་བྱོན། ཏེ་བྱོན་ཞིནམ་ལས་ཏེ་ཡར་བདེ་ཆེན་ཕུག་ལུ་ཏེ་བྱོནམ་ད་ལུ་ད་ཨ་ནཱ་ལུ་ཏེ་དགེ་བསྙེན་ཇག་པ་མེ་ལེན་གྱིས་ཏེ་རང་གཟུགས་དངོས་སུ་བསྟན་ཏེ་གི་སྦེ་ཏེ་འཇམ་དབྱངས་ཀུན་དགའ་སེང་གེ་གི་སྐུ་མདུན་ལུ་བཅར། ཏེ་ད་ལྟོ་ཡར་བདེ་ཆེན་ཕུག་གི་གདོང་ཁ་གི་ཧེ་མ་མཚན་བདེ་ཆེན་ཕུག་ཟེར་མེན། ཧེ་མ་གི་འདི་ག་ཅི་དང་ཅིག་སླབ་ཨིན་ས་ད། ཨ་ནི་ཧེ་མ་ཡར་གྱི་གཡུས་ཀྱི་མིང་འདི། ད་ཨ་ནཱ་ལུ་ཏེ་ད་ལྟོ་རྡོ་ཅིག་ཡོདཔ་སྨོ། དགེ་བསྙེན་གྱི་ཐིམ་ཐོ་ཨིན་ཟེར། ཏེ་ཨ་ནཱ་ལུ་འཇམ་དབྱངས་ཀུན་དགའ་སེང་གེ་གིས་ཏེ་བཀའ་དང་དམ་ལུ་བཏགས། དཔལ་ལྡན་འབྲུག་པའི་གི་བསྟན་པའི་བཀའ་སྲུང་སྦེ་ཐོག་མར་ཏེ་དགེ་བསྙེན་ཇག་པ་མེ་ལེན་འདི་ཏེ་འཇམ་དབྱངས་ཀུན་དགའ་སེང་གེ་གི་སྐབས་ལས་བསྐོ་བསྐོཝ་ཨིན། དེ་གི་ཧེ་མ་ལུ་ཡར་ལས་མར་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་ཏེ་ད་དགེ་བསྙེན་ཇག་པ་མེ་ལེན་ཟེར་མི་ཚུ་མེད་ཟེར་ཞུ་ནི། དགེ་བསྙེན་ཇག་པ་མེ་ལེན་འདི་མ་པ་ངོ་མ་འདི་ཕར་ཧེ་མ་རོགས་བོན་གྱི་སྲུང་མ་ཨིན་མས་པ་ཁོ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེར་ཏེ་ང་བཅས་ར་ ཀུན་མཁྱེན་པདྨ་དཀར་པོ་གིས་ཏེ་ད་ཇག་པ་མེ་ལེན་གྱི་ག་ཅི་ལོ་གསོལ་ཁ་